ད་བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ་ཟེར། ད་ཨ་ནཱ་མར་སྤྱན་རས་གཟིགས་ཀྱི་ལྷ་ཚོགས་འདི་ཚུ་མས་ལགས། ད་ཨ་ནི་ཆ་མཉམ་ར་འཕགས་པ་སྤྱན་རས་གཟིགས་ཀྱི་ཏེ་དཔེར་ན་ལུ་གུ་རུ་མཚན་བརྒྱད་ཟེརཝ་ད་ལུ་ཆ་མཉམ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་རྣམ་འཕྲུལ་འབད་དོ་བ་སྨོ། ཨ་ནི་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་ཏེ་སྐུ་ཡི་གི་རྣམ་འགྱུར་སྤྲུལ་པ་མ་འདྲཝ་རང་རང་སོ་སོ་གི་གདུལ་བྱ་དང་བསྟུན་མི་གི་གདུལ་བྱ་ད་ལྟོ་ཡང་གང་ལ་གང་འདུལ་དེ་ལ་དེར་སྟོན་ཟེར་ཏེ་གསུངས་དོ་བཟུམ་སྦེ་ར་ཏེ་འཕགས་པ་སེང་གེའི་སྒྲ་དང་ཡིད་བཞིན་ནོར། པདྨ་གར་དབང་ཐུགས་རྗེ་མི་བཤོལ་དང་། དོན་ཡོད་ཞགས་དང་ཧ་ལ་ཧ་ལ་སྟེ། སྤྱན་རས་གཟིགས་དབང་རྣམས་ལ་ཕྱག་འཚལ་ལོ་ཟེར། ད་ཨ་ནི་ཚུ་ག་ར་སྤྱན་རས་གཟིགས་ཀྱི་སྤྲུལ་པ་ཨིན་མས་ལགས། པདྨ་རྒྱན་དང་རྡོ་རྗེ་ཆོས་དབང་ཕྱུག། ཧ་རི་ཧ་རི་ལ་ཞོན་སྦྲུལ་སྔོན་ཏེ། ཧ་རི་ཟེར་བ་ཅིན་སེང་གེ་ལུ་སླབ་ཨིན་ལགས། འཕྲོག་བྱེད་ཟེར་ཨིན་མས་ལགས། ཧ་རི་ཧ་རི་ལ་ཞོན་སྦྲུལ་སྔོན་ཏེ་ཟེར། དེ་ལས་ཕྱོགས་བཅུའི་ཞིང་ན་བཞུགས་པའི་སྤྱན་རས་གཟིགས་ཐུགས་རྗེ་ཆེ་གྱུར་རྣམས་ལ། ད་ཕྱོགས་བཅུ་གི་ཞིང་ནང་ལུ་སྤྱན་རས་གཟིགས་ཀྱི་མཚན་གྱི་རྣམ་གྲངས་བསམ་གྱིས་མི་ཁྱབ་པ་སྨོ། ཏེ་ཨ་ནེམ་ཅིག་ཡོད། ད་ཨ་ནི་འདི་ཚུ་ཆ་མཉམ་ལུ་ཕྱག་འཚལཝ་མས་ལགས། ད་ཨ་ནི་སྦེ་འབད་ཞིནམ་ལས་ནཱ་ལས་མར་ད་ཅི་ཡར་ལས་མར་གྱི་ཏེ་བརྒྱུད་པའི་གི་བླ་མ་ཏེ་ད་དཔལ་མོ་ལུགས་ཀྱི་སྨྱུང་གནས་ཀྱི་ཏེ་བརྒྱུད་པའི་བླ་མ་འདི་ཚུ་ལུ་ཕྱག་འཚལཝ་ཨིན་མས། གྲུབ་བརྙེས་དཔལ་མོ་ཟླ་བ་གཞོན་ནུ་དང་། ཡེ་ཤེས་བཟང་པོ་བལ་པོ་པྲ་ཛྙཱ་པ། ད་ཨ་ནི་འདི་ཚུ་ད་ཅོག་ར་འཐད་ལགས། ཏེ་ད་ཅི་ཡར་གུ་ལས་མར་གྱི་ད་བྱང་སེམས་བདག་གིས་རྒྱལ་སྲས་ཐོགས་མེད་སོགས། བརྒྱུད་པའི་བླ་མ་རྣམས་ལ་ཕྱག་འཚལ་ལོ། ཆོས་སྐུ་གཟུང་འཛིན་བྲལ་བའི་ངང་ཉིད་ལས། ལོངས་སྤྱོད་རྫོགས་སྐུ་འཇའ་ཚོན་ལྟ་བུ་ལ། མཚན་དང་དཔེ་བྱད་ཕྱག་རྒྱ་ལྔ་ཡི་གི་ཡི་དམ་ལྷ་ཚོགས་རྣམས་ལ་ཕྱག་འཚལ་ལོ་ཟེར་མི་འདི་གིས་ཏེ་ཡི་དམ་གྱི་ལྷ་ཚོགས་འདི་ཚུ་ལུ། ཏེ་ཡི་དམ་གྱི་ལྷ་དེ་དག་ཐམས་ཅད་ཀྱང་ང་བཅས་ལུ་ཞི་བ་སྦེ་སྣང་རུང་ཁྲོ་བོ་སྦེ་སྣང་རུང་ཏེ་དེ་དག་ངོ་བོ་འདི་ཆོས་ཀྱི་སྐུ། ཆོས་ཀྱི་སྐུ་ལས་མ་གཡོས་བཞིན་དུ་ཏེ་ཆོས་སྐུ་གཟུང་འཛིན་བྲལ་བའི་ངང་དེའི་གི་ངང་ལས་སྦེ་ཏེ་ད་ཆོས་སྐུ་འདི་ལས་ག་ཅི་ཤར་འོང་། ལོངས་སྐུ་འདི་ཤར་འོང་ལགས། ལོངས་སྐུ་འདི་ལས་ག་ཅི་ཤར་འོང་། དེ་ལས་སྤྲུལ་སྐུ་ཤར་འོང་། ད་ཨ་ནི་སྦེ་འབདཝ་ད་ལུ་ཆོས་སྐུ་གཟུང་འཛིན་བྲལ་བའི་ངང་ཉིད་ལས་ལོངས་སྤྱོད་རྫོགས་སྐུ་ཟེར། ལོངས་སྤྱོད་རྫོགས་སྐུ་འདི་དཔེར་ན་ལུ་འཇའ་ཚོན་བཟུམ་ཅིག་ཨིན་ཟེར། མཚན་དང་དཔེ་བྱད་ཕྱག་རྒྱ་ལྔ་ཡིས་བརྒྱན་ཟེར། མཚན་དང་དཔེ་བྱད་མཚན་བཟང་པོ་32དང་དཔེ་བྱད་བཟང་པོ་80གིས་བརྒྱན་པ་ཕྱག་རྒྱ་ལྔ་ཡིས་བརྒྱན་པ་ཏེ་ཡི་དམ་གྱི་ལྷ་ཚོགས་དེ་དག་རྣམས་ལ་ཕྱག་འཚལ་ལོ་ཟེར། ད་དེ་ལས་ཆོས་སྐྱོང་མས་ལགས། སྔོན་ཚེ་བཅོམ་ལྡན་འདས་ཀྱི་སྤྱན་སྔ་རུ། ཆོས་བཞིན་སྒྲུབ་པ་མཛད་པའི་གང་ཟག་ལ། བར་ཆད་སྲུང་ཞིང་སྐྱོང་བར་ཞལ་བཞེས་པའི། ཆོས་སྐྱོང་སྲུང་མ་རྣམས་ལ་ཕྱག་འཚལ་ལོ་ཟེར། ཆོས་སྐྱོང་སྲུང་མ་ཟེར་མི་འདི་ཨ་ནེམ་ཅིག་ལུ་སླབ་ཨིན་ཟེར་མས་ལགས། སྔོན་ཚེ་ཧེ་མ་ཏེ་རྒྱ་གར་རྡོ་རྗེ་གདན་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་སྤྱན་སྔ་ལུ་ཏེ་ཁོང་གིས་ག་ཅི་འབད་ཡི་ཟེར་བ་ཅིན། མ་འོངས་པ་ནང་ལུ་སྟོན་པ་བཅོམ་ལྡན་འདས་ཀྱི་རྗེས་འཇུག་ཆོས་བཞིན་དུ་སྒྲུབ་པ་ཉམས་སུ་ལེན་མི་འདི་ཚུ་ལུ་གང་ཟག་འདི་ཚུ་ལུ་ང་བཅས་ཀྱིས་བར་ཆད་སྲུང་ནི་ཨིན་ཟེར། ཁོང་གི་སྲུང་སྐྱོབ་ང་བཅས་ཀྱིས་འབད་ནི་ཨིན་ཟེར་ཞལ་གྱིས་བཞེས་པ་ཨིན་ཟེར། ང་བཅས་ར་ཆོས་འདི་ར་ཡང་དག་པར་སྒྲུབ་པ་ཅིན་ཆོས་སྐྱོང་སྲུང་མ་འདི་ལས་ཀྱིས་ར་འཁོར་འོང་ཟེར། ཁོང་བཀའ་དང་དམ་ལས་འགལ་ཡི་གི་དོགས་འགལ་ཡི་གི་ཉེས་པ་ཁོང་ལུ་འཁྲི་ནི་འདི་ང་བཅས་ར་ཆོས་རྣམ་པར་དག་པར་སྒྲུབ་པའི་གང་ཟག་ཅིག་འབད་བ་ཅིན་ཏེ་ཨིན་ཅི་མིན་ཅི་ཆོས་སྐྱོང་ཅིག་ལོགས་སུ་སྒྲུབ། དེ་གི་ཏེ་དེ་ལས་གཏོར་མ་ཅིག་དང་གསེར་སྐྱེམས་ཅིག་བཏང་སྦེ་ཏེ་ག་ནི་འབད་མི་དགོ་ཟེར། ཏེ་དེ་འབད་མ་དགོ་མི་འདི་ད་ལྟོ་དེ་ནང་ལུ་གསུངས་དོ་བཟུམ་སྦེ་ཨིན་མས། སྔོན་ཚེ་བཅོམ་ལྡན་འདས་ཀྱི་སྤྱན་སྔ་རུ། ཆོས་བཞིན་སྒྲུབ་པ་མཛད་པའི་གང་ཟག་ལ། བར་ཆད་སྲུང་ཞིང་སྐྱོང་བར་ཞལ་བཞེས་པའི། ད་ཨ་ནི་ལུ་ག་ཅི་སླབ་སྨོ། ཆོས་སྐྱོང་སྲུང་མ་ཟེར། ཆོས་སྐྱོང་ཡི་སྲུང་མ། བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་དམ་པའི་གི་ཆོས་སྐྱོང་བ། དེ་ལས་དམ་པའི་གི་ཆོས་སྒྲུབ་པའི་གི་གང་ཟག་འདི་ཚུ་གི་ཏེ་ད་མགོན་སྐྱབས་སྟོངས་གྲོགས་མཛད་མི་འདི་ལུ་སྲུང་མ། ད་ཨ་ནི་འདི་ཚུ་ལུ་ཕྱག་འཚལ་ལོ་ཟེར། ད་གཞན་ཡང་ང་བཅས་ཀྱི་མཚན་ནས་མ་ཐོན་པ་མིང་ནས་མ་ཐོན་པ་ཕྱག་བྱ་བ་ཡོད་པ་ལེ་ཤ་ཅིག་ཡོད། ཨ་ནི་འབད་ནི་འདི་གིས་ཕྱག་བྱར་ཡོད་པ་ཐམས་ཅད་ལ་ཟེར། ཞིང་རྡུལ་ཀུན་གྱི་གྲངས་སྙེད་ཀྱི་ཟེར་བ་ལས་ད་ཞིང་རྡུལ་ད་ང་བཅས་ཀྱི་ཞིང་ད་ལྟོ་ང་བཅས་ར་སྡོད་པའི་གི་ཞིང་བཟུམ་ཅིག་གི་ཏེ་ལྷོ་འཛམ་བུ་གླིང་བཟུམ་ཅིག་གི་ཞིང་གི་དབང་དུ་བཏང་ཟེར་ཅི་རུང་དེ་ནང་ལུ་ས་ཡི་གི་རྡུལ་གྱངས་ཁ་ག་དེམ་ཅིག་འོང་། ཨ་ནི་དང་མཉམ་པའི་གི་ལུས་སྤྲུལ་ཏེ་གི་སྦེ་ཕྱག་འདི་ཡར་འཚལ་བའི་གནས་སྐབས་ནང་ལུ་རང་རྐྱངམ་གཅིག་གི་གཟུགས་གཅིག་གིས་ཏེ་ཕྱག་འཚལ་བ་མེན་པར་ཞིནམ་ད་ཏེ་ད་ཞིང་རྡུལ་ཀུན་གྱི་གྲངས་དང་མཉམ་པའི་གི་ལུས་སྤྲུལ་ཏེ་གི་སྦེ་ཕྱག་འཚལ་དགོ་ཟེར་མས་པ་ཨིན་མས། ཡ་ཕྱོགས་བཅུ་དག་པ་ཞིང་ཁམས་ཀྱི་རབ་འབྱམས་འདི། ཏིལ་གྱི་གོང་བུ་ཁ་ཕྱེ་བ་ལྟ་བུ་སྦེ། ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་ཡང་ཕྱག་བགྱིའོ་ཟེརཝ་ད་ལུ་ཏེ་ང་བཅས་ར་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། དེ་དག་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་རྒྱལ་བ་དག་གིས་གང་བར་མོས་ཟེར་བའི་སྐབས་སུ་ལུ་དཔེར་ན་ལུ་རྡུལ་ཕྲ་རབ་ཆུང་ཀུ་ཅིག་གི་སྟེང་ན་ལུ་ཡང་ཏེ་དེ་གི་རྡུལ་གྱངས་ཁ་མ་ཆོད་པའི་གི་སངས་རྒྱས་བཞུགས་ཏེ་ཡོད་ཟེར། ཨ་ནི་བཟུམ་སྦེ་ང་བཅས་ར་ནཱ་ལས་ཡར་ཕྱག་འདི་འཚལ་བའི་གནས་སྐབས་ནང་ལུ་ཡང་ཕྱག་གྲངས་མེད་ཀྱི་ཕན་ཡོན་ཐོབ་དགོ་པ་ཅིན་རང་གི་ལུས་དཔག་ཏུ་མེད་པ་གྲངས་མེད་པ་སྦེ་ག་དེམ་ཅིག་སྤྲུལ་ཚུགས་ཚུགས་ཏེ་སྤྲུལ་ཏེ་གི་སྦེ་ཏེ་ཕྱག་འཚལ་དགོ་པའི་ལོ་རྒྱུས་མས། བདུད་རྩི་པ་ཡིས་རྣམ་ཀུན་ཏུ། མཆོག་ཏུ་དད་པས་ཟེར། དེ་དག་ཐམས་ཅད་ལུ་ཁ་ཡེངས་མིག་ཡེངས་ཀྱི་སྒོ་ནས་ཕྱག་འཚལ་ཚུགས་ཀྱི་མི་བཏུབ་གསུངས་མས། དེ་དག་ཐམས་ཅད་ཀྱི་སྐུ་གསུང་ཐུགས་ཀྱི་ཆེ་ཡི་གི་ཡོན་ཏན་དྲན། ཁོང་གི་རྗེས་སུ་འཇུག་པའི་གི་བློ། ཁོང་ལུ་དད་པ་དང་མོས་གུས་འགྱུར་བ་མེད་པའི་ཅིག་གི་སྒོ་ལས་ཏེ་ཕྱག་འཚལ་བ་ཅིན་ཕྱག་ཐེངས་པོ་རེ་རེ་གིས་ར་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཐོབ་ནི་ཨིན་པས། ཏེ་དེ་མེན་མི་གི་ཏེ་ང་བཅས་ར་མིག་ཏོ་ཕར་དང་ཚུར་བལྟ། སེམས་ཁ་ལུ་མནོ་བསམ་བརྒྱ་དང་སྟོང་དྲན། ཏེ་ཕྱག་འབུམ་བཏོན་མི་ཚུ་ལུ་ར་ཏེ་མིང་གིས་འབད་ས་འབུམ་བཏོན་མི་ཚུ་ལུ་སྦེ་ དོན་དུ་ལུ་ཚུར་དོ་རུང་དོ་བ་ཅིན་ཕྱག་ཕུད་རྡོག་ཅིག་ཏེ་འཚལ་སའི་གི་དེ་ཁར་ཡང་མེདཔ་སྦེ་ཏེ་དེ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མཆོག་ཏུ་དད་པས་ཕྱག་འཚལ་ལོ་ཞེས། ད་ཨ་ནི་ཕྱག་གི་ཡན་ལག་མས། ཏེ་ཡན་ལག་མ་ང་བཅས་ར་ཡན་ལག་བདུན་པ་ཕུལཝ་སྨོ། ཕྱག་འཚལ་ཡན་ལག། མཆོད་པ་ཕུལ་ཡན་ལག། ཕྱག་འཚལ་བ་དང་ཏེ་མཆོད་ཅིང་ཟེར། དེ་ལས་བཤགས་པ། ཏེ་བཤགས་པ་ཕུལ་བ། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། དེ་ལས་རྗེས་སུ་ཡི་རང་ཟེར། གཞན་གྱི་དགེ་བ་ལ་རྗེས་སུ་ཡི་རང་། ཏེ་དམ་པའི་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ། རྗེས་སུ་ཡི་རང་བསྐུལ་ཞིང་ཟེར། གསོལ་བ་ཡིས་ཟེར། དེ་ལས་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ། དེ་ལས་དགེ་བ་ཅུང་ཟད་རང་གིས་གང་བསགས་མི་དེ་དག་ཐམས་ཅད་ཆ་མཉམ་ར་ཏེ་རང་རྐྱངམ་གཅིག་མེན་པར་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཏེ་ཡར་བསྔོ་མི་འདི་ལུ་ཏེ་ད་ཐམས་ཅད་བདག་གིས་བྱང་ཆུབ་ཕྱིར་བསྔོའོ་ཟེར། ཨ་ནི་ཡན་ལག་བདུན་པ་དེ་ཨ་ནི་སྦེ་རྩིས་ལགས། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡིས། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོའོ་ཟེརཝ་ད་ལུ་ཨ་ནཱ་ཡན་ལག་བདུན་པ་ནང་ལུ་ཏེ་ད་ཕྱག་འཚལ་ཡན་ལག། དེ་ལས་མཆོད་པ་ཕུལ་ཡན་ལག། ཕྱག་འཚལ་བ་དང་མཆོད་ཅིང་ཟེར། དེ་ལས་བཤགས་པ་ཕུལ་ཡན་ལག་གསུམ། དེ་ལས་རྗེས་སུ་ཡི་རང་ཡན་ལག་བཞི། དེ་ལས་རྗེས་སུ་ཡི་རང་ཆོས་ཀྱི་འཁོར་ལོ་བསྐོར་བར་བསྐུལ་གྱི་ཡན་ལག་ལྔ། དེ་ལས་དམ་པའི་གི་ག་ཅི་ལོ་མྱ་ངན་ལས་མི་འདའ་བ། ཏེ་རང་གི་རྩ་བའི་བླ་མ་གིས་དབུ་གཙོས་པའི་གི་ཏེ་ད་བསྟན་པ་འཛིན་པའི་གི་སྐྱེས་བུ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་དག་ཐམས་ཅད་ཏེ་སེམས་ཅན་གྱི་ཆེད་དུ་ལུ་སྐྱབས་དང་མགོན་པོ་བཞུགས་དགོ་ཟེར་མྱ་ངན་ལས་མི་འདའ་བར་གསོལ་བ་འདེབས་པ་བསྐུལ་གྱི་ཡན་ལག་དྲུག། དེ་གུ་ལུ་རང་གི་དགེ་རྩ་གང་དང་གང་བསགས་པ་དེ་དག་ཐམས་ཅད་ཏེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་ཆེད་དུ་ལུ་རྫོགས་པའི་བྱང་ཆུབ་ཏུ་བསྔོ་བའི་ཡན་ལག་ཟེར། ཨ་ནི་ལུ་ཏེ་ཡན་ལག་བདུན་ཟེར། ཡན་ལག་བདུན་ད་ང་བཅས་ར་ཚོགས་བསགས་ནི་གི་ཏེ་ཐབས་ཤེས་ཏེ་ལེ་ཤ་ཡོད་པའི་གི་ནང་ལས་ཏེ་ཡོངས་གྲགས་ཏེ་ང་བཅས་ར་ཚོགས་བསགས་ནི་ལུ་སྟབས་བདེ་དྲགས་ཆོས་ཆེ་དྲགས་ཕན་ཡོན་ཆེ་དྲགས་འདི་ཏེ་ཨ་ནི་ཡན་ལག་བདུན་འདི་སྦེ་བརྩིཝ་ཨིན། ཨ་ནི་ཡན་ལག་བདུན་ཡོད་པའི་གི་ནང་ལས་ཏེ་ད་ལྟོ་ནཱ་གི་འདི་ཕྱག་འཚལ་ཡན་ལག་ཨིན་པས་ཟེར་ཞུ་ནི། ད་དེ་ལས་ད་ཕྱག་འཚལ་ཞིནམ་ལས་མཆོད་པ་ཕུལ་དགོ་པ་ཏེ་སྨོ་ཤིག་ལགས། ད་མཆོད་པ་ཕུལ་ནི་གི་ཡན་ལག་འདི་ནང་ལས་མར་བཤད་ནི་མས། རང་གི་སྙིང་གའི་ས་བོན་ལས་འཕྲོས་པའི་འོད་ཟེར་གྱིས་ཟེར། སྙིང་གའི་ས་བོན་འདི་ད་ཅི་ཡང་རང་ཉིད་ཐུགས་རྗེ་ཆེན་པོའི་སྐུ་རུ་གསལ། ཐུགས་ཀ་ལུ་ཡི་གེ་ཧྲཱིཿ་དཀར་པོ་ཅིག་གསལ་བཏབ་བཞག་ཡི་སྨོ། ཨ་ནི་འདི་ཚུ་ཡར་ལས་མར་གསལ་བཏབ་མི་འདི་དྲན་པ་མ་ཉམས་པར་བཞག་དགོ་པ། ཡར་མགུ་ལས་གསལ་བཏབ་མི་འདི་བརྗེད་ཅི་བརྗེད་ཅི་ཆུ་ཡི་རི་མོ་བཟུམ་སྦེ་ཏེ་ཡར་འགྱོ་བ་ཅིན་ཏེ་མར་ལྷོད་པའི་སྒང་ལས་ཏེ་རང་གི་སྙིང་གའི་ས་བོན་ལས་འཕྲོས་པའི་འོད་ཟེར་གྱིས་ཟེར་བ་ཝའི་རང་ག་ཅི་ལུ་གསལ་གསལ་ན་སྨོ། ཁོ་ར་དཔྱེ་ར་མིན་འདུག་པ་ཡ་ཟེར། ཏེ་ཨ་ནི་སྦེ་མེན་པར་ཞིནམ་ད་ཏེ་ད་ཅི་ཡང་རང་ཉིད་ཐུགས་རྗེ་ཆེན་པོ་གསལ་བའི་སྙིང་གའི་ས་བོན་ལས་འཕྲོས་པའི་འོད་ཟེར་གྱིས། ད་སྙིང་གའི་ས་བོན་ཡི་གུ་ཧྲཱིཿ་འདི་ལས་འཕྲོས་པའི་འོད་ཟེར་གྱིས། དེ་ལས་ཏེ་ད་མཆོད་པའི་ལྷ་མོ་མཆོད་རྫས་ཐོགས་པ་དཔག་ཏུ་མེད་པ་སྤྲོས་ཏེ་གི་སྦེ་ཏེ་མཆོད་རྫས་ཐོགས་པ་དཔག་ཏུ་མེད་པ་ཏེ་ད་མེ་ཏོག་ཐོགས་པའི་གི་ལྷ་མོ། བདུག་སྤོས་ཐོགས་པའི་གི་ལྷ་མོ། མར་མེ་ཐོགས་པ་ཟེར་བ་ཅིན་ལག་པར་བཤེད་དེ་སྡོད་མི་འདི་སླབ་ཨིན་ལགས། ཏེ་ལ་ལུ་ལྷ་མོ་ལག་པར་མེ་ཏོག་བཤེད་མི་གནམ་མེད་ས་མེད་བརྒྱ་སྟོང་ཁྲི་འབུམ་སྦེ་སྤྲོས། ལག་པ་ལུ་བདུག་སྤོས་བཤེད་མི་ཨ་ནི་སྦེ་བརྒྱ་སྟོང་ཁྲི་འབུམ་སྦེ་སྤྲོས། དེ་ལས་ལག་པ་ལུ་མར་མེ་བཤེད་མི་ཨ་ནི་སྦེ་ཏེ་ཆ་མཉམ་སྤྲོས་ཏེ་གི་སྦེ་ཏེ་ད་མཆོད་དགོ་གསུངམ་མས། ཡར་མཆོདཔ་ད་ལུ་དཀྱིལ་འཁོར་ཀུན་ཏུ་རྒྱལ་བ་མཉེས་མཛད་པའི་ཟེར། དཀྱིལ་འཁོར་ཟེར་མི་འདི་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཡི་དམ་ཞི་བ་དང་ཁྲོ་བ་དེ་དག་ཐམས་ཅད་བཞུགས་པའི་གི་དཀྱིལ་འཁོར་ཀུན་ཏུ་ལུ་ཏེ་རྒྱལ་བ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་དག་ཐམས་ཅད་ཐུགས་མཉེས་པར་མཛད་པའི་གི་རིན་ཆེན་མེ་ཏོག་ལ་སོགས་མཆོད་པའི་ཚོགས་ཟེར། རིན་པོ་ཆེའི་མེ་ཏོག། རིན་པོ་ཆེའི་སྤོས། རིན་པོ་ཆེའི་སྣང་གསལ། རིན་པོ་ཆེའི་དྲི་ཆབ། རིན་པོ་ཆེའི་ཞལ་ཟས། ད་སྨོ་ཞལ་ཟས་འདི་ད་ང་བཅས་ར་བཟའ་བ་དང་བཅའ་ཡི་གི་རིགས་རྣམ་པ་སྣ་ཚོགས་པ་ད་ཨ་ནི་འདི་ཚུ་ཆ་མཉམ་ར་གསལ་བཏབ་དགོ་མས། ཚོགས་ནམ་མཁའ་གང་བར་སེམས་ཀྱིས་མངོན་སྤྲུལ་ནས་ཟེར། དེ་ཡང་ཏེ་ཕུད་རྡོག་གཅིག་དང་གཉིས་སྦེ་མེན་པར་ཞིནམ་ད་ད་ལྟོ་ནཱ་ང་བཅས་ར་མཆོད་ཁྲི་ཆུང་ཀུ་ཅིག་གུ་ཏེ་བསྒྲིགས་བཞག་བཞག་པའི་གི་ཏེ་དཀར་མེ་ལྕམ་ཅན་ཅིག། ཏེ་མེ་ཏོག་ཨ་ནི་ཙམ་པ་ཀ་ཡི་མེ་ཏོག་སྣ་རེ་རེ་གཉིས་གསུམ་ཅིག། ཞལ་ཟས་གཡོ་གཡོ་གཉིས་གསུམ་ཅིག། ཏེ་ཨ་ནི་བཟུམ་ཅིག་སྦེ་མེན་པར་ཞིནམ་ད་ཏེ་དམིགས་པའི་གི་རྟེན་ཙམ་ཅིག་སྦེ་བཞག་པའི་ཤུལ་ལས་ཏེ་ནམ་མཁའ་གང་བ་ལུ་སྤྲུལ་ཏེ་གི་སེམས་ཀྱིས་མངོན་པར་སྤྲུལ་ཞིནམ་ལས་ཏེ་གཞལ་མེད་ཁང་དུ་སྤྲིན་བཞིན་གཏིབས་པར་གྱུར་ཟེར། ཏེ་གཞལ་མེད་ཁང་ཏེ་ད་ལྷ་ཡི་མཆོད་པའི་གི་གཞལ་མེད་ཁང་དེ་ནང་ལུ་ནམ་མཁའ་ལུ་སྤྲིན་འཁྲིགས་དོ་བཟུམ་སྦེ་ད་ཨ་ནི་སྦེ་ཏེ་དམིགས་ཏེ་ཕུལ་དགོ་གསུངམ་མས། གཏིབས་གྱུར་ཅིག་ཞེས། ཏེ་ཨོཾ་བཛྲ་པུཥྤེ་ཨཱཿཧཱུྃ་ཟེར། པུཥྤེ་ཟེར་བ་ཅིན་མེ་ཏོག། ཨཱཿཧཱུྃ་ཟེར་མི་འདི་ཨོཾ་ཨཱཿཧཱུྃ་ཟེར་མི་འདི་ཏེ་ང་བཅས་ར་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཏེ་ད་ག་ཅི་ལོ་བླ་མ་ཡི་དམ་མཁའ་འགྲོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་དག་ཐམས་ཅད་ཀྱི་སྐུ་གསུང་ཐུགས་ཡེ་ཤེས་རྡོ་རྗེ་གི་ས་བོན་ཨིན་ལགས། ཨིན་མས། ད་སྐུ་ཡི་གི་ངོ་བོ་ཨོཾ། གསུང་གི་ངོ་བོ་ཨཱཿ། ཐུགས་ཀྱི་ངོ་བོ་ཧཱུྃ། ད་ཨ་ནི་སྐུ་གསུང་ཐུགས་ཀྱི་སྒོ་ནས་བྱིན་གྱིས་བརླབས་ཏེ་གི་སྦེ་ཕུལཝ་ཨིན་པས། ཨོཾ་བཛྲ་པུཥྤེ་ཧཱུྃ་སྭཱ་ཧཱ། སྭཱ་ཧཱ་ཟེར་བ་ཅིན་གཞི་ཚུགས་པར་བྱེད་པའི་གི་དོན་ལུ་སྭཱ་ཧཱ་ཟེར། ད་ཨ་ནཱ་ལས་འབད་དེ་པུཥྤེ་བདུག་སྤོས་ཟེར་བ་ཅིན་ཏེ་ད་སྤོས་ཨིན་མས་སྨོ། སྤོས་འདི་ཏེ་ང་བཅས་ར་ག་ཅི་ལོ་བྱ་ཡི་སྤོས་ལྷན་སྐྱེས་ཀྱི་སྤོས་རང་བྱུང་གི་སྤོས་ལེ་ཤ་ཅིག་ཡོད། ཏེ་ད་ཨ་ནི་འདི་ཚུ་ཏེ་ད་མཆོད་པ་གཞན་ནང་ཕར་ཐོན་ནི་ཡོད་ཟེར་ཞུ་ནི་ལགས། ཏེ་པུཥྤེ་དེ་ལས་བདུག་སྤོས་ཏེ་ཨལ་ཀི་ཟེར་བ་ཅིན་ཏེ་ཨ་ནི་མས། དི་པམ་ཟེར་སླབ་པའི་མར་མེ་ཨིན། སྣང་གསལ་མར་མེ་གི་མཆོད་པ། དེ་ལས་གནྡྷེ་ཟེར་བ་ཅིན་དྲི་ཆབ་ཨ་ནི་ སེནཊ་མས། ང་བཅས་འབད་བ་ཅིན་དེ་ལས་ཞལ་ཟས་ཟེར་བ་ཅིན་ཡར་ལྷ་ཡི་གི་ཞལ་དུ་བཞེས་ནི་གི་ཟས་ཡོད་རིགས་རྣམས་ལུ་ཞལ་ཟས་ཟེར། ཏེ་ད་རེས་ནངས་པ་ང་བཅས་ར་གིས་ཏེ་ཞལ་ཟས་ཟེརཝ་ད་ཨིན་ཅི་མིན་ཅི་ཏེ་ལག་པ་གིས་ཨ་ནི་སྦེ་མར་ར་ཏོ་སྦོམ་མགུ་ཏོ་ཕྱ་སི་སྦེ་བཟོ་མི་ཅིག་ལུ་ཏེ་ཞལ་ཟས་ཟེར་སླབ་སྨོ། ཞལ་ཟས་ཟེར་མི་འདི་བཞེས་ནི་གི་རིགས་ཡོད་རིགས་རྣམས་ལུ་ཏེ་ཞལ་ཟས་ཟེར་གོ་དགོ། ཞལ་ཟས་རོ་བརྒྱ་ལྡན་པའི་ཡིད་འཕྲོག་པ། ལེགས་སྦྱར་འདི་ནི་དཔལ་ལྡན་བླ་མ་ལ། དད་པས་ཕུལ་བས་དེ་དག་གི། རྣལ་འབྱོར་ཏིང་འཛིན་ཟས་ལ་སྤྱོད་པར་ཤོག་ཟེར་ཏེ་ཞུ་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་ཏེ་རོ་མཆོག་བརྒྱ་དང་ལྡན་པའི་ཞལ་ཟས་མཆོག། ཕུན་ཚོགས་ཐམས་ཅད་འབྱུང་བ་བདུད་རྩིའི་རིགས། ཏེ་ག་ཅི་ལོ། སྦྱིན་པའི་རང་བཞིན་དགེ་བའི་ལྗགས་ལ་འབུལ། འགྲོ་ཀུན་འབྱོར་པ་ཕུན་སུམ་ཚོགས་པར་ཤོག་ཟེར་ཏེ་ང་བཅས་ར་ཨ་ནི་སྦེ་སྨོན་ལམ་བཏབ་སྟེ་ཕུལ་ནི་ཡོད་སྨོ། ཨ་ནི་འབདཝ་ད་ཞལ་ཟས་ཟེར་མི་འདི་ཞལ་དུ་ཡོད་བཞེས་པར་འོས་པའི་གི་རིགས་ཟས་ཏེ་བཟའ་བ་བཅའ་བ་བཏུང་བ་དེ་དག་ཆ་མཉམ་ར་ཞལ་ཟས་ཨིན་མས་ལགས། དེ་ལས་རོལ་མོ་ཟེར་གོ་ལགས། ཏེ་ཤབྡ་འདི་ཨིན། ཏེ་ད་ང་བཅས་ར་ཨ་ནི་ཞལ་ཟས་འདི་ཚུ་ཡང་ཏེ་ད་དྲངས་མི་གནས་སྐབས་ནང་ལུ་ཏེ་ད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་དག་ཐམས་ཅད་སྙན་གྱི་དབང་པོ་ལུ་ཚིམ་པར་བྱ་བའི་ཆེད་དུ་ཏེ་སྙན་ལུ་ཏེ་མཆོད་པ་ཕུལ་ཏེ་གི་སྦེ་ཏེ་སྒྲ་སྙན་པི་ཝང་གླིང་བུ་སིལ་སྙན་ད་ཨ་ནི་འདི་ཚུ་ང་བཅས་ར་དུང་རྒྱ་གླིང་ཨ་ནི་འདི་ཚུ་མིའུ་ཟིཀ་ད་རེས་ནངས་པ་སྙན་ཆ་གི་རིགས་འདི་ཚུ་ཨིན་མས་པ། ད་ཨ་ནི་མས་ལགས། ཨོཾ་བཛྲ་པུཥྤེ་ཨཱཿཧཱུྃ་སྭཱ་ཧཱ་སོགས་ནས་ཤབྡའི་བར་གྱིས་མཆོད་ཟེར། དེ་ལས་མཎྜལ། ད་ཨ་ནི་གི་ཤུལ་ཤུལ་བདའ་སྟེ་གི་ཏེ་མཎྜལ་ཕུལ་ནི་མས། ཚོགས་བསགས་པའི་གི་ཡན་ལག་ཨིན་མཎྜལ་འདི། ད་ཨ་ནི་འབདཝ་ད་ལུ་དེ་ལས་མཆོད་པའི་གི་བྱེ་བྲག་སྦེ་འབྱུང་། ཏེ་ད་ལ་ལུ་ཅིག་ནང་འབད་བ་ཅིན་ཏེ་ད་མཎྜལ་རྐྱངམ་ཅིག་ཕུལ་ཏེ་གི་སྦེ་ང་བཅས་མདོ་མཚན་ཉིད་ཐེག་པའི་ནང་ལུ་ཏེ་མང་ཆེ་བ་ཅིག་ཏེ་མཎྜལ་ཕུལ། ཏེ་ད་མཆོད་པ་ཟེར་སོ་སོ་སྦེ་ཕུལ་ནི་མེད་པའི་གི་ཏེ་ཆོ་ག་ཨ་ནི་བཟུམ་མའི་ལེ་ཤ་ཡོད་ལགས། ཨ་ནི་འབདཝ་ད་ལུ་ད་ད་ལྟོ་ནང་གི་མཎྜལ་འདི་འབད་བ་ཅིན་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་མཛད་པའི་གི་མཎྜལ་འདི་ཨིན་མས། ནམ་མཁའི་དབྱིངས་རྣམས་ཀུན་ནས་གང་ཡིན་སྤོས་ཀྱི་ཆུ་གཏེར། འདོད་དགུའི་དཔལ་འབྱུང་རིན་ཆེན་པདྨོ། རིན་ཆེན་འོད་འབྱིན་རྒྱས་པས་ཁྱབ་པའི་སྙིང་པོ་ནོར་བུའི་ཁོར་ཡུག་གི། ནང་ན་ཞིང་ཁམས་རྒྱ་མཚོ་ས་གཞི་རིན་ཆེན་ལས་གྲུབ་རིམ་གྱིས་གཞོལ་བ་བཀོད་ལས། མ་ལུས་བཀོད་པའི་ཕུལ་གྱིས་འཇིག་རྟེན་ཁམས་རེ་རེའང་ཟེར་བ་ལས་ཨ་ནི་སྟོང་གསུམ་བྱེ་བ་ཕྲག་བརྒྱ་ཏེ་སྤྲུལ་ཏེ་གི་སྦེ་ཡར་ཕུལ་དགོ་པའི་ལོ་རྒྱུས་ཨིན་པས་ཟེར་ཞུ་ནི། ཏེ་ནམ་མཁའི་དབྱིངས་རྣམས་ཀུན་ནས་གང་ཡིན་ཟེར་ཏེ་ནམ་མཁའ་ག་ཁྱབ་ས་ལུ་ད་ཨ་ནཱ་ལུ་ད་དང་པ་ར་སྤོས་ཀྱི་ཆུ་གཏེར་ཟེར་ཏེ་ད་རྒྱ་མཚོ་སྦོམ་སྦེ་སྤོས་ཀྱི་ཆུ་གཏེར་འདོད་དགུའི་དཔལ་འབྱུང་རིན་ཆེན། དེ་ལས་སྤོས་ཀྱི་ཆུ་གཏེར་དེ་གི་ནང་ལས་འདོད་དགུའི་དཔལ་འབྱུང་རིན་ཆེན་པདྨོ་ཟེར་མེ་ཏོག་པདྨ་སྦོམ་སྦེ་ཏེ་ད་སྤྲུལ་དགོ་ལོ་རྒྱུས། པདྨོ་རིན་ཆེན་འོད་འབྱིན་ཟེར་རྒྱས་པས་ཁྱབ་པའི་ཟེར་ཨ་ནི་ཏེ་དང་པ་ར་ནམ་མཁའ་ག་ཁྱབ་པའི་གི་ས་གཞི་ནང་ལུ་ཏེ་སྤོས་ཀྱི་ཆུ་གིས་གང་། སྤོས་ཀྱི་ཆུ་དེ་ནང་ལུ་མེ་ཏོག་པདྨའི་གི་སྡོང་པོ་སྦོམ་ཅིག་འཁྲུངས། ཨ་ནི་མེ་ཏོག་པདྨའི་འདབ་མ་དེ་གིས་ལྟེམ་ལྟེ་སྦེ་གང་ཞིནམ་ལས་སྙིང་པོ་ནོར་བུའི་ཁོར་ཡུག་གི་ཟེར་ཏེ་སྐོར་ར་རྐྱབ་སྟེ་གི་སྦེ་ཏེ་ནོར་བུའི་གི་ཁོར་ཡུག་དང་བཅས་པའི་གི་ནང་ན་ལུ་ཏེ་དེ་ལས་ཞིང་ཁམས་རྒྱ་མཚོ་དེ་ཡང་ང་བཅས་ར་གངས་ཅན་གྱི་རྣམ་པར་སྣང་མཛད་ཀྱི་ཏེ་ད་ཞིང་ཁམས་ཀྱི་དེ་སྤྲུལ་ཏེ་གི་སྦེ་ཕུལ་བའི་ལོ་རྒྱུས་མས་ལགས། ནང་ན་ཞིང་ཁམས་རྒྱ་མཚོ། ཞིང་ཁམས་དེ་ཕུད་རྡོག་གཅིག་དང་གཉིས་མེན་པར་རྒྱ་མཚོ། དེ་དག་ཞིང་ཁམས་དེ་དག་ཐམས་ཅད་ཀྱི་ས་གཞི་དེ་དག་ཐམས་ཅད་ཀྱང་ས་གཞི་རིན་པོ་ཆེ་ལས་གྲུབ་པ། ས་གཞི་རིན་པོ་ཆེ་ལས་གྲུབ་པ་དེ་ཡང་ང་བཅས་ར་ཏེ་ད་གང་བྱུང་མང་བྱུང་སྦེ་ཏེ་དེ་སྦེ་མེན་པར་ཞིནམ་ད་རིན་ཆེན་ལས་གྲུབ་པ་རིམ་གྱིས་གཞོལ་བ་བཀོད་ལེགས་པ་ཟེར། གནམ་མེད་ས་མེད་ཀྱི་མཛེས་ཤིང་ཡིད་དུ་འོང་བའི་མ་ཡང་མ་ལུས་བཀོད་པའི་ཟེར། ཏེ་རིམ་པ་བཞིན་དུ་སྦེ་མར་འོག་གཞི་རླུང་གི་དཀྱིལ་འཁོར་ལས་ཡར་སྦེ་འགོ་བཙུགས་ཏེ་གི་སྦེ་ཏེ་མ་ལུས་བཀོད་པའི་ཕུལ་གྱིས་འཇིག་རྟེན་ཟེར། ཁམས་རེ་རེའང་ཟེར་ད་འཇིག་རྟེན་གྱི་ཁམས་ཏེ་རེ་རེ་ད་འཇིག་རྟེན་གྱི་ཁམས་བྱེ་བ་ཕྲག་བརྒྱ་ཏེ་ད་སྟོང་གསུམ་གྱི་སྟོང་པ་ཆེན་པོའི་འཇིག་རྟེན་སྤྲུལ་ཏེ་གི་སྦེ་ཡར་ཕུལ་དགོ་པའི་ལོ་རྒྱུས་ཨིན་མས་པ། ཨ་ནི་རེ་རེའང་ཏེ་ཨ་ནི་འཇིག་རྟེན་གྱི་ཞིང་ཁམས་རེ་རེ་ནང་ལུ་འདོད་ཡོན་རྨད་བྱུང་ཕྱུར་བ་གང་ཟེར་འདོད་པའི་ཡོན་ཏན་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་གིས་ལྟེམ་ལྟེ་སྦེ་གང་སྟེ་གི་སྦེ་ཕྱུར་བ་གང་ཟེར། ཨ་ནི་ཀུན་མཁྱེན་གྱི་མཎྜལ་འདི་མང་ཆེ་བ་གིས་དོན་དག་མི་གོ་ལགས། ཁོ་ཨ་ནི་སྙན་ངག་གི་རྒྱན་གུ་སྦྱར། དེ་ལས་ཏེ་ཚིག་ཕར་ཧ་ལམ་ཏེ་ལྷུག་པ་ཡང་མེད་ཚིགས་བཅད་མེད་པའི་འབད་ནི་འདི་གིས་ཏེ་ཚིག་ལ་ལུ་གི་ཚིག་གི་བཅད་མཚམས་ར་འོ་ཏོ་སྦེ་སླབ་མི་ཤེས་ཟེར་ཞུ་ནི་ཨ་ནི། དེ་ལས་མཐའ་ཡས་སངས་རྒྱས་ཞིང་གིས་བསྐོར་ཞིང་ཟེར་བ་ལས་ཨ་ནི་ཏེ་ད་འདོད་ཡོན་རྨད་བྱུང་ཕྱུར་བ་གང་བ་དེ་དག་ཐམས་ཅད་ཀྱང་མཐའ་ཡས་པའི་སངས་རྒྱས་ཞིང་གིས་བསྐོར་བ་སངས་རྒྱས་ཀྱི་ཞིང་ཁམས་དཔག་ཏུ་མེད་པ་སྦེ་ད་ཨ་ནི་སྦེ་སྤྲུལ་དགོ་གསུངས་མས། ཨ་ནི་སངས་རྒྱས་ཀྱི་ཞིང་དཔག་ཏུ་མེད་པ་དེའི་གི་ནང་ན་ལུ་ཀུན་བཟང་མཆོད་སྤྲིན་མ་ཚང་མེད་པའི་རྒྱན་གྱིས་རྣམ་པར་བརྒྱན་པ་ཟེར། འཕགས་པ་ཀུན་ཏུ་བཟང་པོའི་གི་ཏེ་ད་རྣམ་པར་ཐར་པ་ལས་བྱུང་ཡི་གི་ཀུན་བཟང་མཆོད་སྤྲིན་མ་ཚང་མེད་པའི་རྒྱན་གྱིས་རྣམ་པར་བརྒྱན་པ། བརྒྱན་པའི་རྡུལ་རེ་རེར་རྒྱལ་བ་ཟེར། ད་ཨ་ནི་རྡུལ་རེ་རེ་གི་སྟེང་དུ་ལུ་ཏེ་ད་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར། ཏེ་ད་ཅི་ཡང་ད་ཅི་ཟེར་དོ་མས། འཕགས་པ་བཟང་པོ་སྤྱོད་པའི་གི་སྨོན་ལམ་ནང་ལུ་ཡོད་དོ་བཟུམ་སྦེ་རྡུལ་རེར་རྒྱལ་བ་སྲས་བཅས་མཛད་པ་ཐམས་ཅད་སྣང་བ་ཅན་ཟེར། ཨ་ནི་ཞིང་ཁམས་དེའི་གི་ནང་ན་གི་རྡུལ་ཕུད་རྡོག་གཅིག་གི་ཨ་ནི་རྡུལ་མ་ཆུང་ཀུ་གཅིག་གི་སྟེང་དུ་ལས་ཏེ་ད་རྡུལ་དེ་སྙེད་ཀྱི་ཏེ་ད་རྡུལ་སྙེད་ཀྱི་རྒྱལ་བ་སྲས་དང་བཅས་པ་ཟེར་གནམ་མེད་ས་མེད་བསམ་གྱིས་མི་ཁྱབ་པ་དེ་ཡང་ང་བཅས་ཀྱི་བློ་ཡུལ་ལས་འདས་པ་ཏེ་ད་སངས་རྒྱས་ཀྱི་ཏེ་ག་ཅི་ལོ་སྐུ་ཡི་ག་ཅི་ལོ་སྐུ་མི་ཟད་རྒྱན་གྱི་འཁོར་ལོ་ལོ། གསུང་མི་ཟད་རྒྱན་གྱི་འཁོར་ལོ་ལོ། ཐུགས་མི་ཟད་རྒྱན་གྱི་འཁོར་ལོ་ཟེར་ཡི་གི་ལོ་རྒྱུས་མི་ཟད་རྒྱན་གྱི་འཁོར་ལོ་གི་རྣམ་པ་ཨིན་མས་ལགས། ཨ་ནི་འབདཝ་ད་ལུ་རྒྱལ་བ་སྲས་བཅས་ཀྱི་མཛད་པ་ ཏེ་མཛད་པ་ཟེར་བ་ཅིན་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་པའི་སྒང་ལས་འགོ་བཙུགས་ཏེ་གི་སྦེ་ཏེ་ཡར་སངས་རྒྱས་ཏེ་དམ་པའི་ཆོས་ཀྱི་འཁོར་ལོ་བསྐོར་མྱ་ངན་ལས་འདས་པའི་ཚུལ་སྟོན་པའི་བར་གྱི་མཛད་པ་རྣམ་ཐར་ཆ་མཉམ་ར་ད་རེས་ནངས་པ་ང་བཅས་ར་ཨ་ནི་སྦེ་གློག་བརྙན་ལྟ་དོ་བཟུམ་སྦེ་ཏེ་ཨ་ནི་བཟུམ་སྦེ་ཏེ་རྣམ་པར་འཕྲུལ་པ་སྦེ་སྣང་བ་ཅན་ཟེར། གཅིག་ཏུ་བསྡུ་ཞིང་ཟེར། འཕྲལ་འཕྲལ་སྐབས་སུ་ཆ་མཉམ་ར་ཚུར་གཅིག་ཏུ་བསྡུ། ཕྱི་རུ་སྐབས་སུ་ཕར་གནམ་མེད་ས་མེད་ཀྱི་རྒྱས་ཏེ་གི་སྦེ་སོ་སོ་མ་འདྲེས་བྱིན་གྱིས་བརླབས་པ་ཟེར། ཚུར་གཅིག་ཏུ་བསྡུ་བའི་སྐབས་སུ་ལུ་ཏེ་ད་ང་བཅས་ར་སྤྲོས་པས་ཁམས་གསུམ་ཐམས་ཅད་སྐྲ་དང་ལྡན། བསྡུས་པས་སྲིད་པ་གསུམ་གྱི་གཟི་མདངས་འཕྲོག་ཟེར་སླབ་དོ་བཟུམ་ཚུར་གཅིག་ཏུ་བསྡུས་པའི་གི་སྐབས་ལུ་གོང་བུ་གཅིག་གི་ནང་ལུ་ཆ་མཉམ་གཅིག་ཏུ་བསྡུས། དེ་ལས་ཕར་སྤྲོས་པའི་གི་གནས་སྐབས་ནང་ལུ་ཆ་མཉམ་སོ་སོ་མ་འདྲེས་པ་རེ་རེ་རེ་སྦེ་ཏེ་སོ་སོ་མ་འདྲེས་བྱིན་གྱིས་བརླབས་པའི་ཟེར། རྣམ་འཕྲུལ་ཟེར་བ་ཅིན་ཏེ་བློ་ཡི་གིས་སྤྲུལ་ཏེ་གི་སྦེ་ཡར་ཕུལ་དགོ། འཕགས་པ་ཀུན་ཏུ་བཟང་པོའི་གི་རྣམ་པར་འཕྲུལ་པ་ལས་བྱུང་ཡི་གི་ཏེ་མཎྜལ་གྱི་མཆོད་པ་རྣམ་འཕྲུལ་ཇི་བཞིན་ཟེར། ཀུན་ཏུ་བཟང་པོ་གིས་ཧེ་མ་ག་ཕུལ་དོ་བཟུམ་སྦེ་དེ་བཞིན་བདག་གིས་ཟེར། ད་ལྟོ་བདག་གིས་ཏེ་ང་གིས་ནཱ་ལས་ཡར་མཎྜལ་གྱི་མཆོད་པ་འདི་ཏེ་ད་དགེ་བའི་སེམས་ཀྱིས་སྤྲུལ་ཏེ་ཟེར། ཏེ་ད་དགེ་བ་ལྷག་བསམ་ཡར་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལུ་དད་པ་དང་འདུན་པ་མོས་གུས་ཀྱིས་སྤྲུལ་ཏེ་གི་སྦེ་ཐུགས་རྗེ་ཆེན་པོ་ཟེར་འཕགས་པ་ཐུགས་རྗེ་ཆེན་པོའི་ལྷ་ཚོགས་འཁོར་དང་བཅས་པ་རྣམས་ལུ་དད་པའི་སྒོ་ནས་ཏེ་ད་ང་གིས་ནཱ་ལས་ཡར་ཕུལ་ནི་ཟེར། ད་ཨ་ནི་མས་ལགས། འབུལ་བར་བགྱི། ཞིང་ཁམས་རྒྱ་མཚོར་རྡུལ་རེ་འདི་སྙེད་ཀྱི། སངས་རྒྱས་ཞིང་དང་ཀུན་བཟང་མཆོད་པའི་སྤྲིན་ཟེར་མི་འདི་ཡར་ད་ཅི་ཡར་འགོ་ལས་ཀྱི་དོན་དག་འདི་མར་ཚིག་མར་བསྡུ་སྟེ་གི་སྦེ་མར་བཞག་བཞགཔ་ཨིན་ལགས། ཀུན་གྱི་རྒྱན་འདི་ཇི་སྙེད་འོད་འཕྲོ་མཛད། རྒྱལ་བ་སྲས་བཅས་རྣམ་ཐར་ཀུན་སྣང་ཞིང་། འཁོར་ཞིའི་འདོད་དགུ་ཟེར་ཏེ་འཁོར་བ་དང་མྱ་ངན་ལས་འདས་པ་གི་ཏེ་འདོད་དགུ་ཡོན་ཏན་མ་ཚང་མེད་པར་བསྡུས་པ་དེ་དག་ཐམས་ཅད་ཆོས་དབྱིངས་ཐམས་ཅད་རྒྱས་པར་མགོན་པོས་སྤྲུལ་ཟེར། ནམ་མཁའི་དབྱིངས་ཆོས་ཀྱི་དབྱིངས་ཀུན་ཏུ་གང་བར་སྤྲུལ་ཏེ་གི་སྦེ་ནམ་མཁའི་མཁའ་ཁྱབ་སྲིད་པའི་གི་མཐར་གནས་ནས་ཟེར། རྒྱ་ཆེ་ཆུང་དུ་འབད་བ་ཅིན་ནམ་མཁའི་མཁའ་ཁྱབ་ས་ལུ་ཁྱབ་པ། དུས་དུ་འབད་བ་ཅིན་འཁོར་བ་ཇི་སྲིད་སེམས་ཅན་མ་ཚད་འཁོར་བ་མ་སྟོངས་ཀྱི་བར་དུ་ལུ་གནས་ཞིནམ་ལས་ཏེ་འཕགས་པ་ཐུགས་རྗེ་ཆེན་པོའི་གི་ཏེ་ལྷ་ཚོགས་འཁོར་དང་བཅས་པ་རྣམས་ལུ་མཆོད་ནི་ཨིན་ཟེར། ཐུགས་རྗེ་ཆེན་པོ་མཆོད་པས་མཉེས་གྱུར་ཅིག། གུ་རུ་མེན་གུ་རུ་མིན་ནུག། ཨི་དམ་རཏྣ་མཎྜལ་ཀ་ནི་ཡ་ཏ་ཡ་མི་ཟེར། ད་ཨ་ནི་མཎྜལ་གྱི་མཆོད་པ་ཕུལ། དེ་ལས་ཏེ་མཉེས་བྱེད་མཎྜལ་བཟང་པོ་འདི་ཕུལ་ཡི་ཟེར། མཎྜལ་ཕུལ་བའི་གི་དགེ་བ་ཏེ་ད་བསྔོ་ནི་མས་ལགས། བྱང་ཆུབ་ལམ་ལ་བར་ཆད་མི་འབྱུང་ཞིང་ཟེར། ད་ང་སངས་རྒྱས་ཀྱི་གོ་འཕང་བྱང་ཆུབ་སྒྲུབ་པའི་ལམ་ལུ་བར་ཆད་མ་འབྱུང་། དུས་གསུམ་རྒྱལ་བ་སྲས་དང་བཅས་པ་ཐམས་ཅད་ཀྱི་ཐུགས་ཀྱི་དགོངས་པ་རྫོགས། ཏེ་དེ་ལས་བརྟེན་ཏེ་གིས་ང་སྲིད་པ་ལུ་ཏེ་མ་འཁྲུལ། མ་སྲིད་པ་ཁམས་གསུམ་འཁོར་བ་ལུ་མ་འཁྱམས། ཡར་ཞི་བ་མྱ་ངན་ལས་འདས་པ་ལུ་སེམས་ཅན་གྱི་འགྲོ་དོན་བློས་བཏང་སྟེ་གིས་སྦེ་ཉན་ཐོས་རང་རྒྱལ་བཟུམ་གྱིས་མ་གནས་པར་ཏེ་འཕགས་པ་སྤྱན་རས་གཟིགས་བཟུམ་སྦེ་ར་ནམ་མཁའ་དང་མཉམ་པའི་གི་འགྲོ་རྣམས་སྒྲོལ་བར་ཤོག་ཅིག་ཟེར་ཨ་ནི་སྦེ་མས་ལགས།